ད་རེས་ང་གིས་ནཱ་བུ་ལུ་སྲུང་ཐུང་ཀུ་ཅིག་གཏང་ནི་ཨིན། སྲུང་གི་དོན་ཚན་རི་བོང་རྩེ་འདྲ། ཧེ་མ་མཚོ་ཆུང་ཀུ་ཅིག་གི་སྦོ་ལོགས་ཁར་རྡོག་མ་ལེགས་ཤོམ་སྦེ་བཏགས་མི་ཤིང་ཡུ་བ་གི་འོག་ལུ་ཁོང་རི་བོང་དྲུག་ཨ་རྟག་ར་དགའ་སྐྱིད་ཀྱི་ངང་ལུ་སྤྲོ་སྟོན་ཏེ་སྡོད་དོ་ཡོདཔ་མས། ནམ་ཅིག་འབདཝ་ད་མཚོའི་ནང་ལས་ཙེལ་ཟེར་བའི་སྒྲ་ཅིག་ཁོང་དྲུག་གིས་གོ་སྟེ་གནམ་མེད་ས་མེད་རྣམ་རྟོག་ལངས། འདྲོག་བྱེལ་འཐབ་སྟེ་འགྱོཝ་ད་ཨ་དོམ་ཚུ་གིས་མཐོང་ནུག། ཁོང་གིས་ག་ཅི་འབད་དཔ་སྨོ། རྣམ་རྟོག་ལངས་ལངས་ར་འདྲཝ་སྦེ་འོང་དེས་ཟེར་དྲིཝ་ད་རི་བོང་གིས་ད་རེས་ཨ་རྟག་དང་མ་འདྲ་བའི་སྒྲ་ཙེལ་ཟེར་མི་སེམས་ཅན་ཅིག་འོང་ཡི། དེ་གིས་སྦེ་འདྲོག་སྟེ་འགྱོ་འོངམ་ཨིན་ཟེརཝ་ད་ཨ་དོམ་ཚུ་ཡང་ད་རེས་ནགས་ཚལ་ནང་ཧེ་མ་མཐོང་མ་མྱོང་བའི་སེམས་ཅན་ཅིག་འོངམ་འདྲས་ཟེར་མནོ་སྟེ་རི་བོང་གི་རྟིང་བདའ་འགྱོ་ཡར་སོ་ནུག། དེ་ལས་སྤྱ་ཚུ་གིས་ཁོང་ག་ར་འགྱོ་ས་མཐོང་སྟེ་འགྱོ་དགོ་པའི་རྒྱུ་མཚན་དྲིཝ་ད་ཧེ་མ་བཟུམ་སྦེ་སླབ་ལས་སྤྱ་ཚུ་ཡང་འགྱོ་ནུག། དེ་བཟུམ་སྦེ་མ་ཧེ་གླངམོ་ཆེ་གུང་སྟག་དོམ་ཚུ་གིས་མཐོང་སྟེ་དྲིཝ་ད་ཧེ་མ་བཟུམ་ར་སླབ་ལས་ཁོང་ག་ར་རྣམ་རྟོག་ལངས་ཏེ་འུར་སྒྲ་ལྡིར་སྒྲ་དང་བཅསཔ་སྦེ་འགྱོ་ཡར་སོ་ནུག། ཡུདཔ་ཅིག་ལས་ནགས་ཚལ་ནང་སེམས་ཅན་མེདཔ་མ་གཏོགས་ཡོད་ཚད་ཅིག་འདྲོག་བྱེལ་འཐབ་སྟེ་འགྱོ་འགྱོཝ་ཨིན་མས། ཡུདཔ་ཅིག་ཁ་ལས་སེམས་ཅན་ག་ར་འུ་སྡུག་ཉམ་ཐག་སྟེ་རི་ཅིག་དང་ཐག་ཉེ་སར་ལྷོདཔ་ད་སེང་གེ་གཡུ་རལ་ཅནམ་རིག་པ་ཡོད་མི་ཅིག་གིས་མཐོང་སྟེ་ཁྱེད་ཆ་ཁྱབ་ཁ་ལུ་མཆེཝ་རྐངམ་དང་ལགཔ་ལུ་སྡེར་བཞག་སྣོད་ཁ་ཁ་ལུས་སྟོབས་ཤུགས་དང་ལྡནམ་ཙང་ཙ་ཨིན་མས། གནད་དོན་ག་ཅི་ལས་བརྟེན་འགྱོ་འགྱོ་དགོཔ་སྨོ་ཟེར་དྲིཝ་ད་ཁོང་གིས་དུས་ནམ་ཡང་མེད་པའི་སེམས་ཅན་ཙེལ་ཟེར་མི་འདི་འོང་སྟེ་འགྱོ་འགྱོཝ་ཨིན་ཟེར་སླབ་ནུག། སེང་གེ་གིས་ཏེ་སེམས་ཅན་འདི་ག་ཏེ་འདུག། ཁྱོད་ཀྱིས་མཐོང་ཅི་ག་ཟེར་དང་པ་ར་དོམ་ལུ་དྲིས། དེ་ལས་རིམ་པ་བཞིན་དུ་ཁུངས་བཅད་དེ་དྲིཝ་ད་མཐའ་མཇུག་རི་བོང་ལུ་ཐུག་ནུག། རི་བོང་ལུ་ག་གིས་སླབ་སླབ་སྨོ། ཁོང་ར་གིས་དངོས་སུ་མཐོང་ཅི་ཟེར་སླབ་ནུག། འདི་ག་ཏེ་འདུག་གོ་ཟེར་དྲིཝ་ད་ཙེལ་ཟེར་སླབ་སའི་ས་ཁོངས་ལུ་འཁྱིད་དེ་བལྟ་བར་འགྱོ་བའི་སྒང་ལས་མཚོའི་ནང་ཤིང་བིལ་བ་གི་རྡོག་མ་བུད་པའི་སྒྲ་ཙེལ་ཟེར་མི་འདི་ཨིནམ་སྦེ་ཤེས་ཅི་ནུག། ལའིཀ་ཅིག་ཤེར་ཅིག་ཏེ་ནཱ་བུ་གིས་སྲུང་འདི་ལུ་དགའ་བ་ཅིན་སབ་སི་ཀརའིབ་ཅིག་མཛད་དེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ།